ལགས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་འཕྲལ་གྱི་གྲོས་བསྡུར་གྱི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་ཏེ་སྦེ་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་ཆོས་དབྱིངས་རྒྱ་མཚོ་གིས་དང་པ་ར་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི་ལགས། ད་ད་རེས་ཀྱི་གྲོས་བསྡུར་གྱི་ལས་རིམ་འདི་བཟུམ་ཅིག་འབད་བ་ཅིན་མ་པ་ག་གིས་ཡང་མ་མཁྱེནམ་དང་མ་ཤེསཔ་ཅིག་མེད་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ང་བཅས་རའི་འབྲུག་རྒྱལ་ཁབ་འདི་ཆུང་ཀུ་ཅིག་བ་བརྒལ་མེད། དེ་ར་འབད་རུང་འཛམ་གླིང་ནང་ལུ་ཁ་སྐད་དང་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་ཨིན་ཟེར། དེ་གི་ནང་དོན་ཉིད་ལས་རྒྱལ་ཁབ་ནང་ལུ་གནས་བྱིན་ཅན་དང་རྩ་ཅན་གྱི་ལྷ་ཁང་དང་དགོན་སྡེ་འདི་ཚུ་ཆགས་སྦེ་འབདཝ་ད་ལུ་དེ་དང་འཁྲིལ་འཁྲིལ་བའི་གི་རྒྱལ་ཁབ་འདི་ནང་ལུ་རང་བཞིན་གནས་སྟངས་དང་དེ་ལས་མཐའ་འཁོར་འདི་ཚུ་ག་ནི་བ་མཐོང་ཚུལ་ཅན་ཅིག་དང་ཧིང་སངས་ས་སྦེ་ཡོད་ས་ལུ་ཕྱིའི་ལྟ་བཤལཔ་འོང་མིའི་གྱངས་ཁ་འདི་ཡང་ལོ་ལྟར་བཞིན་དུ་ར་ཡར་སེང་འགྱོ་སྦེ་འབདཝ་ད་ཏེ་ང་བཅས་ར་གི་ཕྱིའི་ལྟ་བཤལཔ་ལས་བརྟེན་ཏེ་གིས་སྦེ་རྒྱལ་ཁབ་ནང་ལུ་དཔལ་འབྱོར་ལུ་ལྷན་ཐབས་སྦོམ་སྦེ་ར་བྱུང་སྟེ་འདུག་ཟེར་ཞུ་ནི་ལགས། ཨིན་དེ་གིས་ར་འབད་ས་ཅིག་རུང་ཏེ་ཆོས་ཟབ་ས་ལུ་བདུད་ཟབ་ཟེར་བའི་གི་དཔྱེ་བཟུམ་ཅིག་ཨིན་མས་ལགས། ཏེ་ང་བཅས་རའི་རྒྱལ་ཁབ་ནང་ལུ་ཏེ་ཕྱགས་སྙིགས་དང་འབྲེལ་བའི་གི་དཀའ་ངལ་འདི་ཚུ་ཡང་དེ་སྦེ་ཐོན་ཏེ་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་བར་ན་ལུ་ཏེ་ས་གོ་འདི་ཚུ་ནང་ལས་ཕར་ཕྱིའི་ལྟ་བཤལཔ་འདི་ཚུ་འོང་ས་གི་ས་གོ་འདི་ཚུ་ནང་ལས་ཕར་ཕྱགས་སྙིགས་དང་འབྲེལ་བའི་གི་དཀའ་ངལ་ཐོན་མི་འདི་གཙོ་བོ་ར་ཕྱིའི་ལྟ་བཤལཔ་ཚུ་ལས་བརྟེན་ཏེ་ཨིན་ཟེར་ཁ་གཏང་སའི་ས་གོ་ཅིག་སྦེ་ཐོན་ཏེ་སྡོད་ནུག་ཟེར་ཞུ་ནི། ཨིན་དེ་གིས་ར་འབད་ས་ཅིག་རུང་ད་རེས་ནངས་པ་ང་བཅས་རའི་རྒྱལ་ཁབ་ནང་ལུ་ནད་ཡམས་ཐོན་མི་ལས་འགོ་བཙུགས་ཏེ་གིས་སྦེ་ད་ལོ་ལྷགཔ་ཅིག་གི་རྒྱབ་ལས་འབད་རུང་ཏེ་རྒྱལ་ཁབ་ནང་ལུ་ས་གོ་འདི་ཚུ་ནང་ལས་ཕར་ཏེ་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་དཀའ་ངལ་འདི་དེ་སྦེ་ར་ཐོན་ཏེ་འདུག། ཏེ་གནད་དོན་འདི་གི་ཐོག་ལུ་གཞི་བཞག་སྟེ་གིས་སྦེ་ང་བཅས་ད་རེས་གྲོས་བསྡུར་འདི་འབད་དེ་སྦེ་ཕུལ་འོང་ཟེར་ཞུ་ནི། ཏེ་འདི་གི་དོན་ལུ་ད་རེས་ག་བྱོན་ཏེ་ཡོད་ཟེར་བ་ཅིན་ཏེ་ང་བཅས་ར་གི་འབྲུག་ལྟ་བཤལ་ཚོགས་སྡེ་ནང་ལས་ཏེ་ལྟ་བཤལ་ཚོང་འབྲེལ་འགོ་དཔོན་ཏེ་དམ་ཆོས་རིག་འཛིན་ནཱ་བྱོན་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་ཏེ་ཞུ་བ་འབདཝ་བཞིན་དུ་བྱོན་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་རྒྱལ་ཁབ་ནང་ལུ་ཡོདཔ་ཅིག་ད་ཕྱིའི་ལྟ་བཤལཔ་མེད་པར་ད་ལོ་ལྷགཔ་ཅིག་ཡར་སོང་ཡི་ལགས། ཨིན་དེ་ར་འབད་ས་ཅིག་རུང་ཏེ་ལྟ་བཤལཔ་འདི་ཚུ་ས་གོ་འགྱོ་སའི་ས་གོ་ཚུ་ནང་ལས་ཕར་ཏེ་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་དཀའ་ངལ་འདི་དེ་སྦེ་ར་ཐོན་ཏེ་འདུག། ཏེ་འདི་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་གསུང་གནང་ཟེར་ལགས། ལགས། བཀའ་དྲིན་ཆེ་ལགས། ཧེ་མ་ར་ང་བཅས་འབྲུག་ལྟ་བཤལ་ཚོགས་སྡེ་ཁ་ཐུག་ལས་དེ་བཟུམ་མའི་གི་ལས་རིམ་བཟོ་གནང་མི་ལུ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི། དེ་ང་བཅས་ཕྱགས་སྙིགས་འདི་འབྲུག་གི་ངོ་རྟགས་ཟེར་བྲེནཌ་བྷུ་ཊཱན་ཟེར་ཨིང་སྐད་ནང་ཞུ་བ་ཅིན་ཨ་ནི་མས། ང་བཅས་ར་མིང་གཏམ་ཅིག་ཐོན་ཏེ་འདུག་པ་ལགས། ལགས། ད་རྒྱལ་ཡོངས་ནང་ལུ་ང་བཅས་ཀྱི་འཛམ་གླིང་ནང་ལུ་མིང་གཏམ་ཅིག་དང་ང་བཅས་འབྲུག་རྒྱལ་ཁབ་འདི་ལྟ་བཤལ་གྱི་འབད་བ་ཅིན་ཏེ་ཨ་ནི་བཟུམ་ཅིག་ཨིན་ཟེར་མིང་གཏམ་ཐོན་ཏེ་ལེགས་ཤོམ་འབད་རུང་ཧེ་མ་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་བཞེད་ལས་བྱུང་བྱུངམ་གི་ང་བཅས་ཧའི་ཝེ་ལིའུ་ལོ་ཝོ་ལིཡུམ་ཟེར་སྨོ་ལགས། ལགས། ད་རིན་ཐང་ཆེ་བ་ཟེར་སླབ་མས། ཏེ་འབོར་ཚད་ལགས། ཉུང་བ་ཟེར་སླབ་མས། ལ་ལུ་ཅིག་གིས་གྱངས་ཁ་ཉུང་བ་ཟེར་སླབ་མས། དེ་ལུ་དམིགས་ཏེ་གིས་ང་བཅས་ལྟ་བཤལ་གྱི་སྲིད་བྱུས་འདི་ལེགས་ཤོམ་སྦེ་བཟོ་སྟེ་ཡོད་ལགས། དེ་འདི་ད་ང་བཅས་འདི་སྲིད་བྱུས་འདི་ག་དེ་སྦེ་ཨིནམ་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་འདི་ལགས་གཞན་མི་དང་མ་འདྲཝ་གི་ལེགས་ཤོམ་ཅིག་བཟོ་ནི་གི་དམིགས་ཏེ་གིས་ཨིན་པས། ད་ལགས། དེ་ལུ་ང་བཅས་ཀྱིས་ག་ཅི་གིས་ཐོ་ཕོག་འོང་ཟེར་བ་ཅིན་ང་བཅས་ཀྱི་ཕྱགས་སྙིགས་འདི་ཨིན་པས་ཞུ་ནི་ལགས། ལགས། ད་ཕྱགས་སྙིགས་འདི་ལེགས་ཤོམ་སྦེ་ང་བཅས་འཛིན་སྐྱོང་མ་འབད་བ་ཅིན་ཏེ་དེ་ལུ་གནམ་མེད་ས་མེད་ཐོ་ཕོག་ནི་མས་ཟེར་ཞུ་ནི། ང་བཅས་ཀྱི་ལགས། འབྲུག་རྒྱལ་ཁབ་ནང་ལུ་འོང་མི་གི་ལྟ་བཤལ་འདི་ད་གཞན་དང་མི་འདྲ་ལགས། རོགས་ནཱ་ལུ་ཉམས་མྱོང་ཡོད་མི་ད་ཏི་རུ་འབད་རུང་ཏི་རུ་ཡོད་མི་སྨོ་ལགས། ཕར་དང་ཚུར་ལགས། འགྱོ་ད་རུང་གནོད་པ་གནམ་མེད་ས་མེད་མ་བཀལ་མི་ལགས། ཤ་ཚ་མི་གི་ལྟ་བཤལ་ནཱ་ལུ་ང་བཅས་འབྲུག་རྒྱལ་ཁབ་ལུ་འོང་མི་ཨིན། སོ་ཨ་ནི་འབདཝ་ད་ལུ་ང་བཅས་ཀྱིས་ཕྱགས་སྙིགས་འདི་འཛིན་སྐྱོང་མ་འབད་བ་ཅིན་གནམ་མེད་ས་མེད་ང་བཅས་ཀྱི་འབྲུག་གི་ངོ་རྟགས་བྲེནཌ་བྷུ་ཊཱན་ལུ་ཐོ་ཕོག་འོང་ཟེར་ཞུ་ནི་ལགས། ལགས། ད་ནཱ་གིས་གསུངས་མི་འདི་བདེན་ལགས། རོགས་ང་བཅས་ལྟ་བཤལ་མེད་པར་ད་ལོ་ལྷགཔ་ཅིག་ལོ་གཅིག་ལྷགཔ་ཅིག་ཡར་སོ་ཡི་ཟེར་ཞུ་ནི་ལགས། ད་དེ་འབདཝ་ད་ར་འབད་རུང་ང་བཅས་ཕྱགས་སྙིགས་ཀྱི་གདོང་ལེན་འདི་སྦོམ་སྦེ་ར་ཡོད། ད་དེ་འདི་ད་ག་ཅི་སྦེ་ཨིན་ཟེར་བ་ཅིན་ད་སྐབས་ཅིག་ལུ་ང་བཅས་ཀྱི་ད་མི་འདི་ཚུ་ང་བཅས་འགྲུལ་པའི་མི་འདི་ཚུ་ཕྱི་ཁར་འགྱོ་མ་ཚུགསཔ་ད་ལུ་ད་ནང་འཁོད་ཀྱི་ལྟ་བཤལ་གྱི་ལས་རིམ་འདི་དེ་ནང་ལུ་བཅའ་མར་གཏོགས་སྦེ་འདི་གྱངས་ཁ་ཡར་སེང་ཡར་སོང་ཡི་པ་ལགས། ལགས། ད་འདི་འགྲུལ་པའི་མི་མང་ལེ་ཤ་འགྱོ་འབདཝ་ད་ལུ་ད་ཕྱགས་སྙིགས་ཀྱི་དཀའ་ངལ་ཅིག་དེ་སྦེ་ར་སྡོད་ཡོད་ཟེར་ཞུ་ནི། ལགས། ད་ང་བཅས་འབྲུག་ལྟ་བཤལ་ཚོགས་སྡེ་གིས་ད་ཕྱགས་སྙིགས་བསྡུ་ལེན་ཕྱགས་སྙིགས་བསྡུ་ལེན་གྱི་ཕྱགས་སྙིགས་ཕར་དང་ཚུར་འཛིན་སྐྱོང་འབད་ནི་གི་ལས་རིམ་དག་པ་ཅིག་ང་བཅས་ཀྱིས་ན་ཧིང་འགོ་བཙུགས་ཅི་ཟེར་ཞུ་ནི། དེ་ནང་ལུ་ལགས། ལམ་སྟོན་པ་མང་ཤོས་ར་བཅའ་མར་གཏོགས་ཅི་ལགས། ད་ང་བཅས་ཊེ་ཀིང་གི་རི་བཤལ་གྱི་ལམ་བདའ་སྟེ་ཁོང་ཕྱགས་སྙིགས་འཐུ་ནི་དང་ཚུ་གི་ལས་རིམ་ཁག་དྲུག་དེ་ཅིག་ང་བཅས་ཀྱིས་འགོ་བཙུགས་ཏེ་དེ་སྦེ་འབདཝ་ད་ལུ་ད་ཕྱགས་སྙིགས་འདི་ལེ་ཤ་འདུག་ཞུ་ནི། དེ་འདི་ག་ཅི་སྨོ་ཟེར་བ་ཅིན་ང་བཅས་འགྲུལ་པའི་མི་འདི་ཚུ་ཕར་ཚུར་འགྱོ་ད་གི་ཨིན་པས་ཞུ་ནི། ད་དེ་འབད་ནི་འདི་གིས་ང་བཅས་ཀྱི་འབྲུག་མི་དམངས་ཀྱིས་ང་བཅས་འབྲུག་རྒྱལ་ཁབ་ལུ་ང་བཅས་འབྲུག་ལྟ་བཤལ་ཚོགས་སྡེ་ལུ་ཆ་རོགས་འབད་དགོཔ་གནམ་མེད་ས་མེད་གལ་ཆེ་ཞུ་ནི་ལགས་ང་བཅས། ལགས། ད་ཅི་འདི་དཔེར་ན་བཟུམ་འབད་བ་ཅིན་ད་ལྟ་བཤལཔ་འགྱོ་ས་གི་ས་གོ་ཉེ་འདབས་ལས་ཕར་འབད་བ་ཅིན་ཏེ་ཡུདཔ་ཅིག་ཏེ་ག་ར་གིས་ཤེས་ས་དང་མཐོང་ས་ཨིན་མས་ལགས། ད་ད་རེས་བཟུམ་ཅིག་འབད་བ་ཅིན་ཡུདཔ་ཅིག་ནུབ་མཚོ་སྣ་པ་ཏྲ་ལུ་ཟེར། ཏེ་ཡར་ཤར་ཕྱོགས་པའི་ཁ་ཐུག་ལས་འབད་བ་ཅིན་ཏེ་སེང་གེ་རྫོང་ལུ་ཟེར། ཏེ་ས་ཐག་རིང་ས་གི་ས་གོ་ཚུ་ནང་ལས་ཕར་འབད་བ་ཅིན་ཏེ་ཕྱགས་སྙིགས་ཀྱི་དཀའ་ངལ་འདི་དེ་སྦེ་ར་ཐོན་ཏེ་འདུག་ཟེར། ཡང་ཅིན་དེ་སྦེ་དཀའ་ངལ་ཐོན་མི་འདི་ཕྱགས་སྙིགས་བཀོ་ས་གི་མཐུན་རྐྱེན་ཅིག་མེད་ནི་འདི་གིས་ཨིན་ན་ཟེར། ཏེ་ཨ་ནི་བཟུམ་མའི་མི་མང་གི་ཁ་ཐུག་ལས་བསམ་འཆར་བཀོད་མི་ཐོན་མས། ཏེ་འདི་ཚུ་གི་ཐད་ལས་འབད་རུང་མཐུན་རྐྱེན་འདི་ཚུ་ག་དེ་སྦེ་གཞི་བཙུགས་མཛད་དེ་ཡོད་ག་ཨ་ནི་ཅིག་སྐོར་ལས་ལགས། ལགས། ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་མས་ལགས། ད་ད་ཅི་གོང་ལུ་ཞུ་བཟུམ་སྦེ་ང་བཅས་ཀྱི་ལྟ་བཤལ་ང་བཅས་ནཱ་ལྟ་བཤལ་འོང་མི་འདི་ཚུ་གིས་ཧེ་མ་ད་ལྟ་བཤལ་ཨ་རྟག་འོང་སྡོདཔ་ད་ལུ་ད་ཁོང་གིས་སླབ་ནི་ལ་ལུ་ཅིག་གིས་པར་བཏབ་སྦེ་བསྐྱལ་ནི་འདུག་ལགས། ང་བཅས་འབྲུག་རྒྱལ་ཁབ་འདི་ཁོང་གིས་གོ་བ་ལེན་དོ་བཟུམ་འབད་བ་ཅིན་དོ་རུང་རང་བཞིན་གནས་སྟངས་ཀྱིས་འབད་རུང་གནམ་མེད་ས་མེད་གཙོ་བཏོན་སྦེ་ཧིང་སངས་ས་སྡོད་དགོ་མི་ཅིག་ང་བཅས་ཨ་ནི་བཟུམ་སྦེ་གོ་བ་ལེན་ཡི། ནཱ་ཡོདཔ་ད་ལུ་ཕྱགས་སྙིགས་ཕར་དང་ཚུར་འདུག་ཟེར་ཁོང་གིས་པར་བཏབ་སྦེ་ང་བཅས་ལུ་བསྐྱལ་ནི་འདུག་ལགས། ད་ཨ་ནི་འབདཝ་ད་ལུ་ང་བཅས་ལེགས་ཤོམ་ཨིན་པས་ཟེར་ཞུ་ནི། རུང་ང་བཅས་ལྟ་བཤལ་ཨ་ནི་བཟུམ་ཡོདཔ་ད་ལུ་ཤ་ཚ་ནི་འདི་གིས་ང་བཅས་ལུ་བསྐྱལཝ་མས། ད་ད་ལས་ཕར་འབད་བ་ཅིན་དོ་རུང་འབྲུག་མི་དམངས་ཀྱིས་ཕར་དང་ཚུར་འགྱོཝ་ད་ལུ་ཕྱགས་སྙིགས་ག་ཏེ་བཀོ་སྟེ་བཀོཝ་མས་པ་ལགས། ལགས། ད་གཅིག་ལས་འབད་བ་ཅིན་ག་ཅི་སྦེ་བཀོ་ཡི་ན་ཟེར་བ་ཅིན་ང་བཅས་འབྲུག་མི་ལ་ལུ་ཅིག་གིས་ད་ཕྱགས་སྙིགས་ལས་བརྟེན་ཏེ་རང་བཞིན་གནས་སྟངས་ལུ་གནོད་པ་ག་དེ་ཅིག་ཡོདཔ་ཨིན་ན་ཟེར། འདི་ལུ་རང་བཞིན་གནས་སྟངས་ལུ་བརྟེན་ཏེ་སེམས་ཅན་འདི་ཚུ་ཡོད་པ་ལགས། འདི་ནང་ལུ་གནོད་པ་ག་ཅི་ཡོད་ག་འདི་ཁོང་གིས་མ་མཁྱེན་ནི་འདི་གིས་མེན་ན་ཟེར་མནོཝ་མས་ལགས། ད་གཅིག་འདི་ད་ཧེ་མ་གི་ཉམས་མྱོང་གནམ་མེད་ས་མེད་ནང་འཁོད་ལྟ་བཤལ་གྱི་ལས་རིམ་ནང་ལུ་བཅའ་མར་གཏོགས་པའི་ཉམས་མྱོང་གནམ་མེད་ས་མེད་མེད་འབདཝ་ད་ལུ་ད་ཧ་མ་གོ་བར་ད་ང་བཅས་གཞུང་གི་ཁ་ཐུག་ལས་འབད་དེ་ར་འབད་རུང་ད་རྫོང་ཁག་གི་ཁ་ཐུག་ལས་འབད་རུང་རྒེད་འོག་གི་ཁ་ཐུག་འབད་རུང་ང་བཅས་ཀྱིས་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་ཁོང་ལུ་སྤྲོད་མ་ཚུགས་ནི་འདི་གིས་ཅིག་མེན་ན་ཟེར་མནོཝ་མས་ལགས། ད་གཅིག་འདི་ང་བཅས་ཀྱི་འབྲུག་ལྟ་བཤལ་ཚོགས་སྡེ་ཁ་ཐུག་ལས་འབད་བ་ཅིན་མ་པ་ཕྱགས་སྙིགས་བཀོ་ས་ས་གོ་བཟོ་དགོཔ་འདི་གཅིག་ལས་འབདན་ལེགས་ཤོམ་ཡོད་པས། གཅིག་ལས་འབདན་ལེགས་ཤོམ་མེན་མས་ཟེར་ཞུ་ནི། ལགས། ད་ལེགས་ཤོམ་ཨིན་མི་འདི་ག་ཅི་སྨོ་ཟེར་བ་ཅིན་ད་ཕྱགས་སྙིགས་ག་ཐོབ་མ་བཀོ་བར་ལུ་ཁོང་གིས་ཨ་ནི་བཀོ་ས་གི་ས་གོ་འདི་ང་བཅས་ཀྱིས་བཙུགས་བྱིན་པ་ཅིན་འདི་ནང་ལུ་བཀོ་ཚུགས་པས་པ་ལགས། ལགས། ད་འདི་ཨ་ནི་བཟུམ་ཅིག་བཙུགསཔ་ད་ལུ་དཀའ་ངལ་འདི་ག་ཅི་འདུག་ཟེར་བ་ཅིན་ད་ཕར་འགྱོ་སྦེ་འཐུ་མི་དགོ་པས་ལགས། ད་རི་ལགས། ཡར་གངས་རི་ལས་བཤལ་འགྱོ་དགོ་པ་ཅིན་འདི་མི་གནམ་མེད་ས་མེད་ཐད་ཐད་ཁར་ཕར་ང་བཅས་བཏང་མི་ཚུགས་པས། ལགས། འདི་འབད་ནི་འདི་གིས་གཅིག་འདི་མ་པ་ང་བཅས་འབྲུག་མི་དམངས་ཀྱིས་ཆ་རོགས་འབད་དགོཔ་འདི་ག་ཅི་འདུག་ཟེར་བ་ཅིན་ད་རང་གི་ཕྱགས་སྙིགས་འདི་རང་གིས་ར་འབག། རང་གིས་ལོག་འབག་འོང་པ་ཅིན་གནམ་མེད་ས་མེད་འདི་རང་བཞིན་གནས་སྟངས་ལེགས་ཤོམ་འགྱོ་ནི་མས། འདི་ནང་ལུ་ང་བཅས་ཀྱིས་མི་ཕར་ཕྱགས་སྙིགས་འཐུ་ནི་གི་མི་ཡང་བཙུགས་མ་དགོ་པས་ལགས། སོ་ཨ་ནི་བཟུམ་སྦེ་མཛད་པ་ཅིན་ལེགས་ཤོམ་འགྱོ་ནི་མས་པ། ད་ལྟོ་འབད་བ་ཅིན་འདི་ད་ད་ཅི་གོང་ལུ་ཞུ་བཟུམ་སྦེ་ཁོང་གིས་ཡང་ཅིན་མི་མཁྱེན་དོ་མས་ལགས། ང་བཅས་མི་དམངས་ཀྱིས་ལགས། ཕྱགས་སྙིགས་ལས་བརྟེན་ཏེ་གནོད་པ་ག་དེ་སྦེ་ཡོད་ག། དེ་ལས་ཁོང་ར་གིས་ད་ཉམས་མྱོང་མིན་ནུག་པ་ལགས། ད་ཨ་ནི་བཟུམ་སྦེ་ཕར་ཕྱགས་སྙིགས་རང་གི་ཕྱགས་སྙིགས་འདི་འབག་ནཱ་ལུ་ལོག་འབག་འོང་ནི་ཉམས་མྱོང་ཡང་མིན་འདུག། ལགས། སོ་དེ་འབད་ནི་འདི་གིས་ད་ང་བཅས་འབྲུག་ལྟ་བཤལ་ཚོགས་སྡེ་ཁ་ཐུག་ལས་ད་འདི་གོ་བ་བརྡ་སྤྲོད་འབད་ནི་གི་ལགས་སྨོ་ལགས། ལགས། མི་ལུ་མི་དམངས་ཀྱིས་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་ནི་འདི་གིས་འདི་བཟུམ་ལས་རིམ་རེ་རེ་ནས་བཟོ་སྟེ་ང་བཅས་ཀྱིས་འགོ་བཙུགས་ཡི་ཟེར་ཞུ་ནི། ལགས། ད་འདི་དང་འདྲཝ་སྦེ་ད་ནང་འཁོད་ལྟ་བཤལ་གྱི་འཛིན་སྐྱོང་ནང་འཁོད་ལྟ་བཤལ་ལམ་སྟོན་གྱི་ཀི་དེབ་ཅིག་བཟོ་ཡི་ཟེར་ཞུ་ནི། ལགས། Domestic Tourism Guidelines ཟེར་ང་བཅས་ཀི་དེབ་ཅིག་བཟོ་ཡི། འདི་ནང་ལུ་ལྟ་བཤལ་པ་གི་འགན་ཁུར་འདི་ག་ཅི་ཨིན་ན། ལྟ་བཤལ་པ་ལུ་ཞབས་ཏོག་ཕུལ་མི་གི་ད་དཔྱེ་འབད་བ་ཅིན་ཊུར་ཨོ་པ་རེ་ཊར་སྨོ་ལགས། ཟ་ཁང་གི་འབད་དེ་ར་འབད་རུང་དེད་གཡོག་འབད་དེ་ར་འབད་རུང་ཁོང་གི་འགན་ཁུར་འདི་ཕྱགས་སྙིགས་ལུ་ལྷོདཔ་ད་ལུ་འགན་ཁུར་ག་དེ་སྦེ་ཨིན་ན་འདི་ལེགས་ཤོམ་སྦེ་བཟོ་སྟེ་ད་ལྟོ་ང་བཅས་འབྲུག་ལྟ་བཤལ་ཚོགས་སྡེ་ཁ་ཐུག་ལས་ད་གོ་བ་བརྡ་སྤྲོད་འབད་བའི་བསྒང་ཡི་ཟེར་ཞུ་ནི་ལགས། ལགས། ད་ང་བཅས་ཀྱི་ད་ས་གོ་འདི་ཚུ་ནང་ལས་ཕར་ད་མ་པ་ད་མཐོང་སྣང་འདི་ཚུ་ཡང་ང་བཅས་རའི་ཁ་ཐུག་ལས་ཕར་འགྱོ་སྦེ་འབདཝ་ད་ལུ་ད་ཁམས་ལོག་སི་སི་གུ་འགྱུར་ཏེ་ཡོད་པའི་གི་ཏེ་མཐོང་སྣང་འདི་ཚུ་ཡང་ང་བཅས་དེ་སྦེ་མཇལ་ཡི་ལགས། འདི་གི་ནང་དོན་ཉིད་ལས་ད་རེས་ཀྱི་ད་ལྟོ་མཐོང་སྣང་ཐུང་ཀུ་ཅིག་ཕུལ་གེ་ལགས། ཏེ་མི་མང་གི་ཁ་ཐུག་ལས་བསམ་འཆར་ཕུལ་མི་གི་ཚུ་གི་གྲས་ལས་ང་བཅས་ཀྱིས་ཁག་ཆེ་ཤོས་ཅིག་ང་བཅས་ཀྱིས་མཐོང་སྣང་ཐུང་ཀུ་ཅིག་བཟོ་སྟེ་ཡོད་མི་འདི་ཕུལ་ཚུགསཔ་ཟེར་ཞུ་ནི། གཟིགས་གནང་ལགས། ད་ང་བཅས་ཀྱིས་ད་ན་ཧིང་ཏེ་དང་པ་ར་ང་བཅས་ཡར་ད་ནུབ་མཚོ་སྣ་པ་ཏྲ་ལུ་དེ་སྦེ་འགོ་འདྲེན་འཐབ་ཅི་ལགས། ད་ནུབ་མཚོ་སྣ་པ་ཏྲ་ལུ་འགོ་འདྲེན་འཐབ། དེ་ལས་ཏེ་ད་གཅིག་ཁར་ལུ་ང་བཅས་ཀྱིས་སེང་གེ་རྫོང་དེ་ལས་ཕར་ལས་ཕར་ཏེ་གནས་སྐོར་འདི་ཚུ་འགོ་འདྲེན་འཐབ་སྦེ་སྦེ་གི་ས་གོ་ནང་ཕར་ལྷོད་སྦེ་ད་ཡི་སྐབས་ལུ་ད་ང་བཅས་ར་གཙོ་བོ་ར་ནི་ཁག་ཆེ་ཏོག་ཏོ་ར་ང་བཅས་ར་ཕྱགས་སྙིགས་འདི་ཨིན་པས་ལགས། ད་ཕྱགས་སྙིགས་འདི་ང་བཅས་ཀྱིས་ལོ་ཨ་རྟག་ར་ནི་ཕྱི་གླིངཔ་འདི་ཚུ་ལུ་ཏེ་ང་བཅས་ཀྱིས་ད་ཕར་ནང་ལུ་ད་ཁོ་ར་གི་ཅོག་ལེཊ་གི་པོ་ཀེཊ་པག་ཀོ་ཅིག་རེ་མེད་རུང་ཏེ་འཐུ་འབག། ང་བཅས་ར་ཡང་འཐུ་འབག། ཁོང་ར་ཡང་འཐུ་འབག། དེ་བཟུམ་སྦེ་ཏེ་གནམ་མེད་ས་མེད་ཏེ་ཕྱགས་སྙིགས་ཀྱི་འཛིན་སྐྱོང་འདི་ཚུ་ཏེ་གནམ་མེད་ས་མེད་ང་བཅས་ཀྱིས་འབྲུགཔ་འདི་ཚུ་ལུ་དཔེ་ལེགས་ཤོམ་བཟུམ་སྦེ་ར་ད་ལོག་ཕྱི་རྒྱལ་ཁབ་མི་གིས་ནཱ་འོང་དེ་སྦེ་ད་སྟོན་ཏེ་ཡོད་ཟེར་ཞུ་ནི། ད་ཨ་ནི་བཟུམ་སྦེ་ང་བཅས་ར་ད་ལ་གཞས་བཟུམ་འགྱོ་ད་འབྲུག་པའི་མི་ཁེག་འགྱོ་ད་ཨ་ནི་སྦེ་འབདཝ་ད་ལུ་མང་ཤོས་ཅིག་ར་ནི་ང་བཅས་ར་ཕྱགས་སྙིགས་འདི་ཏེ་ཁོང་གིས་དེ་སྦེ་ད་བདག་འཛིན་མེད་པས་ཟེར་ཞུ་ནི་ལགས། ད་ད་ལྟོ་གི་ནང་ལུ་ད་ཁོ་གི་ཁ་ཐུག་ལས་ཞུ་མི་ལུ་ང་ལོགས་སུ་སྦེ་ཞུ་དགོཔ་ག་ནི་ཨིན་མི་འདི་ནཱ་གི་ཁ་ཐུག་ལས་འདི་ལུ་ག་ཅི་གསུང་ནི་ཡོདཔ་ཨིན་ན་ཨ་ནི་ཅིག་ལགས། ཡེས། མ་པ་ཨིན་པས་ལགས། ཁོ་གིས་རོགས་ཞུཝ་ཨིན་པས། ཏེ་ང་བཅས་འབྲུག་པའི་མི་མང་ཁོ་རོགས་ཞབས་ཏོག་ཕུལ་མི་ཅིག་ཨིན་མས་སྨོ་ལགས། ནང་འཁོད་ལྟ་བཤལ་གྱི་ཞབས་ཏོག་ཕུལ་མི་ཅིག་ཨིན་པས། དེ་ནང་ལུ་རོགས་ཁོ་གི་ཉམས་མྱོང་ལུ་བརྟེན་ཏེ་ང་བཅས་འབྲུག་པའི་མི་མང་གིས་ད་མི་མང་ཤོས་ཀྱིས་ར་ཕྱགས་སྙིགས་མི་འཐུ་ཟེར་མས་ལགས། འདི་འདི་ད་ང་བཅས་ཀྱི་ཉམས་མྱོང་ལུ་བརྟེན་ཏེ་ར་འབད་རུང་དེ་སྦེ་ཨིན་པས་ཞུ་ནི། ང་བཅས་འབྲུག་པའི་མི་མང་གིས་གཅིག་ལས་འབདན་རོགས་ཧ་མི་གོ་དོ་མས། ད་ཅི་གོང་ལུ་ཞུ་བཟུམ་སྦེ་རང་བཞིན་གནས་སྟངས་གནོད་པ་ག་དེ་སྦེ་ཡོད་ག་ཧ་མི་གོ་དོ་མས། གཅིག་ལས་འབདན་ད་འགོ་དང་པ་ད་ལྟོ་འགོ་བཙུགསཔ་ཅིག་མས་པ་ལགས། ང་བཅས་ནང་འཁོད་ལྟ་བཤལ་འདི། ད་དེ་འབད་ནི་འདི་གིས་ང་བཅས་ཀྱིས་ད་ཁོང་གིས་ཕར་དང་ཚུར་བཀོ་ད་ལུ་ད་འདི་བཏུབ་ཁྱད་མེདཔ་བཟུམ་ཅིག་ཁོང་གིས་དེ་སྦེ་བསམ་འཆར་བཞེས་དོ་མས། ང་བཅས་མི་མང་གིས། ཏེ་འདི་ལུ་བརྟེན་ཏེ་གིས་ང་བཅས་ཀྱི་གཞུང་གིས་འབད་དེ་ར་འབད་རུང་སྒེར་གྱི་འདི་ནང་ལུ་བཅའ་མར་གཏོགས་མི་གིས་འབད་དེ་ར་འབད་རུང་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་གལ་ཆེ། ཏེ་དེ་འབད་ནི་འདི་གིས་ང་བཅས་ཀྱིས་ད་ལས་ཕར་འདི་ང་བཅས་ཀྱི་རེ་བ་འདི་ལགས། ད་འབྲུག་མི་མང་གིས་ནང་འཁོད་ལྟ་བཤལ་གྱི་ལས་རིམ་ནང་བཅའ་མར་གཏོགས་སྦེ་གཏོགསཔ་ད་ལུ་ད་འདི་བཟུམ་མའི་གི་ཕྱགས་སྙིགས་འདི་ག་ཐོབ་སྦེ་མི་བཀོ་འོང་ཟེར་ང་བཅས་ཀྱི་རེ་བ་འདི་ཡོད་ཟེར་ཞུ་ནི་ལགས། ལགས། གཅིག་འདི་ནཱ་ལས་གསུང་དོ་བཟུམ་ཨིན་པས་ལགས། མི་མང་གི་ཁ་ཐུག་ལས་འབད་རུང་ཡང་མཁྱེན་དགོཔ་ཅིག་འདི་ག་ཅི་སྨོ་ཟེར་བ་ཅིན་ཏེ་རོགས་འབྲེལ་ཡོད་ཏེ་ལས་སྡེ་ཚུ་ལས་སྡེ་འབད་རུང་ཡང་འདྲ་ཏེ་དབང་འཛིན་འབད་རུང་ཡང་འདྲ་ཁོང་གི་ཁ་ཐུག་ལས་ཞབས་ཏོག་འདི་ཚུ་ཕུལ་སྦེ་འབདཝ་ད་ལུ་ལ་ཕྱི་ལུ་འགྱོ་མི་འབད་རུང་ཡང་འདྲ་ཏེ་ལྟ་བཤལ་ལུ་འགྱོ་མི་འབད་རུང་ཡང་འདྲ་ས་གོ་འདི་ཚུ་ནང་ལས་ཕར་འགྱོཝ་ད་ལུ་རང་གི་ཕྱགས་སྙིགས་འདི་རང་གིས་ར་བདག་འཛིན་འཐབ་ཚུགསཔ་འདྲཝ་ཅིག་འབད་བ་ཅིན་སྤྱིར་བཏང་ང་བཅས་རའི་རྒྱལ་ཁབ་ལུ་ཕན་ཐོགས་ཚུགས་པའི་ཨིནམ་མ་ཚད་མཇུག་ལས་མཇུག་སུ་བཟའ་འཐུང་ཉེན་སྲུང་གི་དོན་ལས་ཕན་ཐོགས་ཚུགས་པའི་གི་ཁེ་ཕན་འབྱུང་ནི་མས་ཟེར་ཏེ་ཨ་ནི་ཞུ་ནི་ཨིན་ལགས། ཏེ་གཅིག་འདི་ནཱ་ལུ་ཞུ་དགོ་ནི་མས། ཏེ་ས་གོ་འདི་ཚུ་འཛིན་སྐྱོང་འཐབ་ནི་གི་འགན་ཁུར་འདི་ག་ལུ་ཕོགཔ་ཨིན་ན། དཔེར་ན་བཟུམ་འབད་བ་ཅིན་ལ་ལུ་ཅིག་ལྟ་བཤལ་ལག་ལེན་འཐབ་མི་འདི་ཚུ་གིས་ཏེ་ནང་འཁོད་ཀྱི་ལྟ་བཤལ་འབད་རུང་ཡང་འདྲ་ཕྱིའི་ལྟ་བཤལ་འདི་ཚུ་འབད་རུང་ཡང་འདྲ་འཁྱིད་འགྱོཝ་ད་ལུ་ཏེ་ལ་ལུ་ཅིག་འོང་འབབ་བཟོ། ཏེ་ལོགས་ཅིག་ཁར་ལུ་བལྟ་བ་ཅིན་ཏེ་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་དཀའ་ངལ་གྱི་ཐད་ཁར་འབདཝ་ད་ལུ་ལྟ་རྟོག་མཛད་མི་ག་ཡང་མེདཔ་བཟུམ་ཅིག་སྦེ། ལ་ལུ་ཅིག་འོང་འབབ་བཟོ་སྡོདཔ་ད་ལུ་རང་བཞིན་གནས་སྟངས་དང་མཐའ་འཁོར་འདི་ཚུ་ལུ་ཐོ་ཕོག་སྦེ་འབདཝ་ད་ལུ་སྤྱིར་བཏང་ང་བཅས་ར་འབྲུག་མི་ག་ར་ལུ་ཏེ་ཉེན་སྲུང་མེདཔ་སྦེ་འགྱོ་ནི་ཨིན་པས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འགན་ཁུར་བཀལ་མི་མེདཔ་བཟུམ་ཅིག་སྦེ་འགན་འཁྲི་འབག་མི་མེདཔ་བཟུམ་ཅིག་སྦེ་དེ་སྦེ་ཚོརཝ་མས། འདི་ཚུ་ས་གོ་འདི་ཚུ་ནང་ལས་ཕར་དམིགས་བསལ་གྱི་ཏེ་ཁོང་ལྟ་རྟོག་འདི་ཚུ་ག་དེ་སྦེ་ར་མཛད་དོ་ཨ་ནི་ཅིག་ལགས། ཏེ་འདི་བ་གནམ་མེད་ས་མེད་ལེགས་ཤོམ་མས་ལགས། ང་བཅས་ཀྱི་ཕྱགས་སྙིགས་ཀྱི་འགན་ཁུར་འདི་འབྲུག་མི་དམངས་ལུ་ཕོག་ཟེར་ཞུ་ནི། ང་བཅས་ཀྱིས་འབད་བ་ཅིན་ལགས། ད་ང་བཅས་ཀྱིས་འབད་བ་ཅིན་ད་འབྲུག་རྒྱལ་ཁབ་འདི་ང་བཅས་ར་གི་རྒྱལ་ཁབ་མས་ལགས། ད་ཤ་ཚ་མི་འདི་ང་བཅས་ཤ་ཚ་དགོ་ཞུ་ནི། རོགས་ཕྱི་གླིངཔ་ལ་ལུ་ཅིག་གིས་ཤ་ཚ་སྦེ་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་པར་བཏབ་སྦེ་འབྲུག་རྒྱལ་ཁབ་ལུ་དེ་སྦེ་མི་བཏུབ་པས་ཕྱགས་སྙིགས་དེ་སྦེ་མི་བཏུབ་པས་ཟེར་མི་ཡང་ཡོད་ལགས། དེ་འབདཝ་ད་ང་བཅས་གཙོ་བོ་ར་ང་བཅས་ར་ཨིན་ལགས། ད་ང་བཅས་ར་གིས་ད་དེ་ཕྱགས་སྙིགས་དེ་སྦེ་མ་བཀོ་བར་ཏེ་ང་བཅས་ར་ཁྱིམ་ནང་འབག་འོང་སྟེ་བཀོ་ས་ས་གོ་ལེགས་ཤོམ་ག་ཏེ་ཡོད་ག་བཀོ་ས་ས་གོ་ག་ཏེ་ཡོད་ག་དེ་ནང་ལུ་བསྐྱལ་དགོཔ་འདི་གནམ་མེད་ས་མེད་གལ་ཆེ་ཞུ་ནི། ད་གཙོ་བོ་ར་རང་ཨིན་ལགས། ད་དེ་ལས་ཤུལ་ལས་ར་ཏེ་ང་བཅས་ཀྱི་གཅིག་འདི་ང་བཅས་འབྲུག་ལྟ་བཤལ་ཚོགས་སྡེ་གིས་ད་ལྟ་བཤལ་ལ་འབྲེལ་བ་ཡོད་མི་འདི་ང་བཅས་ཀྱིས་ཞབས་ཏོག་ཕུལ་མི་ཊུར་ཨོ་པ་རེ་ཊརསི་འབད་དེ་ར་འབད་དེ་ལུ་འདི་ང་བཅས་ཀྱིས་ཁྲིམས་ལུགས་ཡོད་ཞུ་ནི། ཁོང་ལུ་ང་བཅས་ལས་བརྒྱུད་དེ་གིས་སྦེ་ད་ཁོང་ཕར་འགྱོ་དགོ་པ་ཅིན་འདི་དེ་ལུ་ཁྲིམས་ལུགས་ཀྱི་དཔྱད་འབད་བ་ཅིན་ད་ཧེ་མ་ལྟ་བཤལ་ཨ་རྟག་ཧ་སྦེ་འོངམ་ད་ལུ་འོང་སྡོདཔ་ད་ལུ་འདི་ང་བཅས་ཊུར་ཨོ་པ་རེ་ཊརསི་དང་ལམ་སྟོན་པ་འདི་ཚུ་གིས་རོགས་ལྟ་བཤལ་པ་ཚུ་ར་ཡང་རིས་བཤེར་ཏེ་འཁྱིད་པ་ཅིན་ཁོང་གིས་ད་ཉོ་ཚོང་འབད་བའི་གི་བིལ་འདི་ད་བིལ་འདི་ནང་ལུ་ཅ་ལ་ག་ཅི་ཉོ་ཡི་ག་འོང་མས་པ་ལགས། འདི་ང་བཅས་ཀྱིས་ཕར་དང་ཚུར་ཨིན་སི་པེག་ཤཱན་ལྟ་རྟོག་འབད་བར་འགྱོཝ་ད་ལུ་ཁོང་གིས་སྟོན་དགོ་ལགས། དེ་ནང་ལུ་ང་བཅས་ཀྱིས་ཆུ་བོ་ཊལ་ལྔ་ཉོ་ཡི་ཟེར་བ་ཅིན་དེ་བོ་ཊལ་འདི་ཆུ་འཐུང་སྦེ་བོ་ཊལ་ལོག་འབག་འོང་བ་ཅིན་ང་བཅས་ཁོང་ལུ་ཉེས་ཁྲིམས་བཀལ་འོང་ཟེར་ནི། ད་དེ་བཟུམ་མའི་གི་འབྲུག་ལྟ་བཤལ་ཚོགས་སྡེ་ལས་བརྒྱུད་དེ་ཁོང་འབད་བ་ཅིན་ང་བཅས་ཀྱིས་ཁྲིམས་ལུགས་ང་བཅས་ར་གིས་འབད་དོ་ལྟ་རྟོག་ང་བཅས་ར་གིས་འབད་དོ་ཞུ་ནི་ལགས། ཞིབ་དཔྱད་དང་ཚུ་པ་ར་ང་བཅས་འབད་འོང་། དེ་ལས་ད་ཆ་རོགས་མཛད་དགོཔ་འདི་ད་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ནང་འཁོད་ལྟ་བཤལ་གྱི་ལམ་སྟོན་གྱི་ང་བཅས་ཀྱི་དེབ་འདི་ནང་ལུ་ག་དེ་སྦེ་ཚུད་དེ་ཡོད་ཟེར་བ་ཅིན་ད་ཆ་རོགས་ང་བཅས་རྒེད་འོག་བདག་སྐྱོང་ལས་འབད་རུང་རྫོང་ཁག་ནང་ལས་འབད་རུང་ད་དེ་ཕོ་རེསཊ་ད་ཅི་པཱརཀ་གླིང་གཟན་གྱི་ས་ལེ་ཤ་ག་ཏེ་གུ་ཏེ་འདུག་པ་ལགས། དེ་ནང་ལུ་ཡང་ང་བཅས་ཀྱིས་ཆ་རོགས་གནང་དགོ་པས། དེ་སྦེ་ཚུད་དེ་གིས་སོ་དེ་གི་སྤྱི་རོགས་ཀྱིས་སྦེ་ཐོག་ཁ་ལས་མཛད་པ་ཅིན་འདི་ང་བཅས་ཀྱི་ཕྱགས་སྙིགས་འདི་གོ་ལེ་གོ་ལེ་སྦེ་ཏེ་མེདཔ་བཟོ་ཚུགས་འོང་ཟེར་ང་བཅས་རེ་བ་དེ་སྦེ་ཏེ། མཉམ་འབྲེལ་འདི་ཚུ་ག་དེ་སྦེ་འབད་དེ་ཏེ་ལགས་ད་ལྟོ་ཨ་ནི་མ་པ་རོགས་ཆ་རོགས་ཕུལ་མི་འདི་ར་ཡོད་ཞུ་ནི། ད་ང་བཅས་ཀྱིས་དཔྱད་འབད་བ་ཅིན་འདི་ལམ་སྟོན་ཚོགས་པ་རོགས་གའིཌ་ཨེསོ་སི་ཨེ་ཤཱན་བྷུ་ཊཱན་གྱི་འདི་ཁོང་གིས་འགན་ཁུར་སྦོམ་སྦེ་ར་འབག་སྟེ་ཡོད་ཞུ་ནི། ད་འདི་དང་འདྲཝ་སྦེ་དེ་ནང་ལམ་སྟོན་པ་སྦེ་བཅའ་མར་གཏོགས་མི་གི་མི་ཡང་ཁོང་ཨ་རྟག་ར་ཕྱགས་སྙིགས་འཐུ་བར་འགྱོ་མི་ཡང་ཡོད་ཞུ་ནི། ད་འདི་ནང་ལུ་ཆ་རོགས་འབད་མི་ལེ་ཤ་ཡོད་ལགས། ད་འདི་བཟུམ་མའི་གི་ད་རྫོང་ཁག་འབད་རུང་འབད་རུང་རྒེད་འོག་འབད་མི་ལ་ལུ་ཅིག་རོགས་ཆ་རོགས་ལེགས་ཤོམ་སྦེ་འབད་མི་ཡོད། ད་ད་ལྟོ་འགོ་གཞི་བཙུགསཔ་ཅིག་ར་མས། ང་བཅས་ཀྱི་རེ་བ་འདི་ཡང་ད་འདི་ལུ་ཏིག་གཞི་བཞག་སྟེ་གིས་ང་བཅས་ཀྱི་ནང་འཁོད་ལྟ་བཤལ་གྱི་ལམ་སྟོན་གྱི་ཀི་དེབ་འདི་ལུ་གཞི་བཞག་སྟེ་གིས་འདི་ང་བཅས་ཁོང་གིས་ཆ་རོགས་ལེགས་ཤོམ་སྦེ་འབད་འོང་ཟེར་རེ་བ་སྦོམ་ཨིན། དེ་འབདཝ་ད་ག་ཅི་གོང་ལུ་ཞུ་དོ་བཟུམ་སྦེ་ར་གཙོ་བོ་ར་ང་བཅས་འབྲུག་མི་དམངས་ཀྱིས་མཁྱེན་དགོཔ་འདི་ད་ཕྱགས་སྙིགས་འདི་འབདན་གནམ་མེད་ས་མེད་དཀའ་ངལ་སྦོམ་ཅིག་ཨིན། ཏེ་ག་དེ་དྲག་དྲག་ད་པ་ལཱསི་ཊིག་ཟེར་མི་སྨོ་ལགས། ད་འདི་ནང་ལུ་རང་བཞིན་གནས་ཐོག་གནོད་ཤུགས་གནོད་པ་སྦོམ་ཤོས་ར་པ་ལཱསི་ཊིག་མས། འདི་ལག་ལེན་མ་འཐབ་པར་ཏེ་རང་ཧེ་མ་ང་བཅས་ར་གིས་ཧེ་མ་ར་ལག་ལེན་འཐབ་སྡོད་མི་གི་འདི་རང་བཞིན་གནས་ཐོག་ལུ་གནོད་པ་གནམ་མེད་ས་མེད་མེད་མི་ཅ་ལ་ཚུ་ཁོང་ཕར་དང་ཚུར་འགྱོཝ་ད་ལུ་ཨ་ནི་འདི་ལག་ལེན་འཐབ་པ་ཅིན་ཏེ་འདི་ལེགས་ཤོམ་ཨིན་པས་ཟེར་ང་བཅས་ཀྱིས་གསོལ་ཁོང་ལུ་ཞུ་བ་འདི་དེ་སྦེ་འབད་ནི་ཞུ་ནི་ལགས། ལགས། གཅིག་འདི་ང་བཅས་རའི་བཟའ་ཚང་ནང་མི་འབད་རུང་ཡང་གཙོ་ཆེན་འདི་གིས་ཏེ་མ་སྤུན་ཆ་འདི་ཚུ་ལུ་རང་གི་བུ་གཞི་འདི་ཚུ་ལུ་ཁ་བཀོད་ལམ་སྟོན་རེ་མེད་པར་འབད་བ་ཅིན་འདི་ཁོང་གི་ཁ་ཐུག་ལས་སེམས་ཀྱིས་གསོ་སྟེ་གིས་འབད་ཚུགས་མི་འདི་ཏེ་དཀོན་ར་དཀོན་མས་པ་ལགས། དཔྱེ་འདི་གུ་གཞི་བཞག་སྟེ་གིས་སྦེ་ཞུ་དོ་ཅིག་འབད་བ་ཅིན་ཏེ་ནཱ་ད་རེས་ད་འབྲུག་ལྟ་བཤལ་ཚོགས་སྡེ་ཨིན་མས་ལགས་ཅིག། ད་ཨ་ནི་སྦེ་འབདཝ་ད་ལུ་ལྟ་བཤལ་འདི་འགྱོ་སའི་གི་ས་གོ་ཚུ་ནང་ལས་ཕར་ཏེ་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་དཀའ་ངལ་འདི་ཚུ་སེལ་ཐབས་ཀྱི་དོན་ལས་ཏེ་མ་པ་ཕྱག་ལཱ་འདི་ཚུ་ལེགས་ཤོམ་སྦེ་ར་ལེ་ཤ་ཅིག་ར་མཛད་གནང་ནུག། ཨིན་དེ་ར་འབད་རུང་ཡང་ལྟ་རྟོག་འདི་ཚུ་ལེགས་ཤོམ་སྦེ་མཛད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ས་གོ་འདི་ཚུ་ནང་ལས་ཕར་དཀའ་ངལ་འདི་དེ་སྦེ་ཐོན་ཐོན་ས་ར་སྡོད་ནི་གི་ཏེ་སྲིད་ནི་མས། ཏེ་ཨ་ནི་སྦེ་འབདཝ་ད་ལུ་ཏེ་མི་མང་གི་ཁ་ཐུག་ལས་ག་དེ་སླབ་སྨོ་ཟེར་བ་ཅིན་བསྐྱར་གསོ་འབད་བཏུབ་པའི་གི་ཕྱགས་སྙིགས་ཀྱི་རིགས་ཚུ་ཨིན་པ་ཅིན་ཏེ་ལྟ་བཤལ་ལས་སྡེའི་འོག་ལུ་ར་ཏེ་བསྐྱར་གསོ་འབད་བཏུབ་པའི་གི་ལས་སྡེ་སོ་སོ་སྦེ་བཙུགས་སྦེ་འབད་བ་ཅིན་ཏེ་ཕྱགས་སྙིགས་དང་འབྲེལ་བའི་དཀའ་ངལ་འདི་ཏེ་མར་ཕབ་འབད་ནི་ལུ་ལྷན་ཐབས་འབྱུང་ནི་མས་ཟེར་དེ་སྦེ་རོགས་བསམ་འཆར་བཀོད་མི་ཡང་ལེ་ཤ་ཅིག་ར་ཐོན་མི་མས། ཏེ་ཨ་ནི་འབདཝ་ད་ལུ་འབྲུག་ལྟ་བཤལ་ཚོགས་སྡེ་གིས་ཏེ་བསྐྱར་གསོ་འབད་བཏུབ་པའི་གི་ཕྱགས་སྙིགས་དང་འབྲེལ་བའི་གི་ལས་སྡེ་ཅིག་ཏེ་འཛིན་སྐྱོང་གི་ལས་སྡེ་ཅིག་དེ་སྦེ་གཞི་བཙུགས་འབད་ནི་གི་འཆར་གཞི་འདི་ཚུ་ག་དེ་སྦེ་ར་ཡོད་གོ་ལགས། ད་ཨ་ནི་ཕྱགས་སྙིགས་ཀྱི་ཐད་ཁར་ཡོདཔ་ད་ང་བཅས་གསརཔ་འདི་གཞི་བཙུགས་འབད་དགོཔ་གནམ་མེད་ས་མེད་ཅིག་མིན་འདུག་ཞུ་ནི། ལགས། ད་རྒྱལ་ཡོངས་ རང་བཞིན་གནས་སྟངས་ཀྱི་ལྷན་ཚོགས་འདུག་པ་ལགས། National Environment Commission གི་འདི་གི་འོག་ལུ་ང་བཅས་ཀྱི་ཕྱགས་སྙིགས་ཀྱི་བཅའ་ཁྲིམས་འདི་སྒྲིང་སྒྲི་སྦེ་འདུག་ཞུ་ནི། ལགས། འདི་ནང་ལུ་འགན་ཁུར་ག་ག་ཡོད་ག་ལགས། ད་ང་བཅས་ཀྱིས་རྒྱབ་སྐྱོར་འབད་དགོཔ་གི་འདི་ལྷན་ཚོགས་ལུ་རྒྱབ་སྐྱོར་འབད་དགོ་གི་ཡིག་ཚང་འདི་ག་ཨིན་ན། ད་གཞན་མི་གི་ལས་སྡེ་དང་ཚུ་ག་ཨིན་ན་དེ་རུ་ཧིང་སངས་ས་སྦེ་འདུག་ཞུ་ནི། ལགས། ཏེ་ག་དེ་སྦེ་གཞི་བཙུགས་འབད་ནི་ཨིན་ན། ཏེ་ད་རེས་ནངས་པ་གི་གནས་སྟངས་འབད་བ་ཅིན་རུང་ཕྱགས་སྙིགས་ཀྱི་ལས་རིམ་གཙོ་བོ་ཟེར་ཕི་ལེག་ཤིཔ་ཝེསཊ་ཕི་ལེག་ཤིཔ་ཟེར་འདི་ཡང་འདུག་ཟེར་ཞུ་ནི། ཏེ་ལགས། ལྷན་ཁག་གི་འོག་ལུ་ཨིན་པས། འདི་ནང་ལུ་རུང་ཞིབ་མ་བཏུབ་བཏུབ་སྦེ་འདུག་ལགས། ད་ག་གིས་ག་དེ་སྦེ་འབད་ནི་ཨིན་ན། ད་ང་བཅས་ཀྱིས་འབད་བ་ཅིན་ཁག་གཉིས་སྦེ་འགྱོ་དགོ་ནི་མས་པ་ལགས། གཅིག་འདི་ལགས། ཁྲིམས་ལུགས་ཀྱི་ཐོག་ལས་ད་མི་ལ་ལུ་ཅིག་གིས་གོ་བ་བརྡ་སྤྲོད་ག་དེ་སྦེ་འབད་དེ་ར་འབད་རུང་ཁོང་གིས་ཡང་ཅིན་ཧ་མ་གོཝ་ཨིན་ན་ཡང་ཅིན་ལས་ར་འབད་མ་བཏུབ་ཨིན་ན་འདི་ལུ་ཁྲིམས་ལུགས་ཀྱི་སྨོ་ལགས། ལ་ལུ་ཅིག་གིས་རོགས་ཤ་ཚ་ཧིང་ཚ་གི་ཤ་ཚ་འབད་དེ་ཤ་ཚ་གི་ཐོག་ལས་ད་ཨ་དེ་སྦེ་མི་བཏུབ་པས། ད་ཕྱགས་སྙིགས་བསྡུ་ལེན་འདི་ང་བཅས་འགན་ཁུར་ཨིན་ཟེར་འབད་མི་གི་དེ་ཨ་ནི་ཁག་གཉིས་རོགས་དབྱེ་བ་ལེགས་ཤོམ་སྦེ་འབད་དེ་འདུག་ཟེར། ད་ལག་ལེན་འཐབ་ད་ལུ་ད་ལ་ལུ་ཅིག་ལག་ལེན་འཐབ་སྟེ་ར་འདུག། ཏེ་ད་ལས་ཕར་ད་སྒྲིང་སྒྲི་བཟོ་ནི་གི་དེ་རུ་བཅའ་ཁྲིམས་ར་འདུག། དེ་ལུ་གཞི་བཞག་སྟེ་གིས་ང་བཅས་ཀྱིས་ཞབས་ཏོག་ཕུལ་དགོཔ་འདི་གལ་ཆེ། སོ་སོ་སྦེ་བཟོ་དགོཔ་འདི་ང་བཅས་འབད་བ་ཅིན་འདི་གནམ་མེད་ས་མེད་ཅིག་མིན་འདུག་ཟེར་ཞུ་ནི་ལགས། ལགས། ཅིག་ད་ཅི་བཅའ་ཁྲིམས་ཀྱི་སྐོར་ལས་གསུངས་སྦེ་འབདཝ་ད་ལུ་ད་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་འགན་ཁུར་འབག་མི་ལས་སྡེ་ལེ་ཤ་འདུག་ལགས། ད་ཅི་ང་བཅས་ར་གི་ལྟ་བཤལ་དང་འབྲེལ་བའི་གི་འབད་བ་ཅིན་ཏེ་ལྟ་བཤལཔ་དང་འབྲེལ་བའི་གི་འབད་བ་ཅིན་ཏེ་འབྲུག་ལྟ་བཤལ་ཚོགས་སྡེ་ཨིན་མས་ལགས། ཏེ་ཁྲོམ་སྡེ་ནང་འབད་བ་ཅིན་ཁྲོམ་སྡེ་གིས་འཛིན་སྐྱོང་འཐབ་ཨིན་མས་ལགས། སྤྱིར་བཏང་གི་རྒྱལ་ཡོངས་ཀྱི་གནས་ཚད་ཁར་འབད་བ་ཅིན་ཏེ་མཐའ་འཁོར་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་ལྟ་རྟོག་འདི་ཚུ་མཛདཔ་མས་ལགས། ཏེ་ནཱ་ཁྲོམ་སྡེ་ནང་འབད་བ་ཅིན་ཏེ་ཕྱགས་སྙིགས་བཀོ་ས་མཐོང་འབད་བ་ཅིན་ཁྲོམ་སྡེ་གི་ཁ་ཐུག་ལས་ཉེས་ཆད་འདི་ཚུ་ཡང་ཡངས་ཆག་མེད་པའི་གི་ས་མཐོངམ་མས་ལགས། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། སྤ་རོ་འབད་བ་ཅིན་ཉེ་འདབས་ཀྱི་ཏེ་ལྟ་བཤལཔ་འགྱོ་ས་གི་ས་གོ་ཅིག་སྤ་རོ་སྟག་ཚང་ཨིན་མས་ལགས་ཡོངས་གྲགས་ལུ། ད་འདི་ཚུ་འབད་བ་ཅིན་འཛིན་སྐྱོང་འཐབ་ནི་འཇམ་མས་ལགས། ཏེ་ལྟ་རྟོག་འབད་སའི་ས་གོ་ཡང་འདུག་ལགས། འགྱོ་རུང་ཡུདཔ་ཅིག་སྦོ་ལོགས་ཁར་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་སེང་གེ་རྫོང་ལུ་ཡུདཔ་ཅིག་ནུབ་མཚོ་སྣ་པ་ཏྲ་ལུ་ཟེར་ཡར་ལ་ཤན་ད་འདི་གི་འགྱོ་མི་འདི་ཚུ་ལུ་ཏེ་ལྟ་རྟོག་འདི་ཚུ་ག་དེ་སྦེ་ར་མཛད་དོ་ག་ཟེར། ཏེ་མི་གིས་འབད་ཟེར་ཐུགས་རེ་ཏེ་ལ་ལུ་ཅིག་ཏེ་སངས་མ་རྒྱས་པའི་སེམས་འབད་ནི་དེ་གིས་རེམ་གཉིས་ཀྱིས་དེ་སྦེ་བཀོ་བའི་སྒང་ལས་ཏེ་ཡུདཔ་ཅིག་གཅིག་གིས་གཅིག་འོངམ་ད་གཅིག་གིས་བཀོ། ད་རུང་སོ་སོ་འོངམ་ད་རུང་སོ་སོ་གིས་བཀོ་སྦེ་འབད་བ་ཅིན་ཏེ་ཡུདཔ་ཅིག་ཏེ་རི་བཟུམ་ཅིག་སྤུངས་འགྱོཝ་མས་ཟེར། ཏེ་ཨ་ནི་འབདཝ་ད་ལུ་ལྟ་རྟོག་འབད་ཐངས་ཀྱི་ལམ་ལུགས་ཅིག་ལུ་ཡང་ཏེ་ཡུདཔ་ཅིག་འཛོལ་བ་ཡོདཔ་མེན་ན་ཟེར་བའི་གི་དོགས་པ་ཆ་མེད་ལགས། ཞུ་དོ་འདི་ག་ཅི་གསུང་ནི། མ་པ་ནི་ད་ལྟ་རྟོག་འབདཝ་ད་ལུ་གཅིག་ལུ་འདི་ལུ་ལྟ་རྟོག་འབད་བའི་གི་ལས་རིམ་འདི་ནང་ལུ་གཅིག་འདི་རོགས་རྒྱབ་སྐྱོར་དགོ་པས་སྨོ། མི་ལས་མི་ཅིག་རྒྱབ་སྐྱོར་དགོ་པས། གཅིག་འདི་ད་ང་བཅས་མི་བཏང་དགོ་པས་ལགས་ཡར་ལུ། ད་ཕྱགས་སྙིགས་འཐུ་ནི་གི་མི་ཡང་བཏང་དགོ་པས། འདི་དང་འདྲཝ་སྦེ་ང་བཅས་ཀྱིས་ཟད་འགྲོ་ཡང་ལེ་ཤ་བཙུགས་དགོ་པས་ཟེར་ཞུ་ནི། ད་ཅི་སྦེ་ཞུ་བ་ཅིན་སི་ཊོམ་ཨེན་ཊེཀ་ཟེར་ཡར་སྤ་རོ་ལས་འགོ་བཙུགས་སྦེ་བུམ་ཐང་འཐོན་ས་གི་འབད་བ་ཅིན་ཉིནམ་ཁལ་གཅིག་དེ་ཅིག་འགྱོ་དགོ་པས། འདི་ནང་ལུ་རྟ་མང་ཤོས་ཅིག་བཏང་དགོ་པས་ལགས་ང་བཅས་ཀྱིས། དེ་ལས་མི་མང་ཤོས་ཅིག་བཏང་དགོ་པས། ཟད་འགྲོ་མང་ཤོས་ཅིག་བཏང་དགོ་པས་སྨོ་ལགས། ཏེ་ཨ་ནི་བཟུམ་བཏང་བ་འདི་ང་བཅས་འབྲུག་མི་དམངས་ཀྱིས་སྨོ་ལགས་མཁྱེན་ཏེ་ད་ཕྱགས་སྙིགས་འདི་ང་བཅས་ཀྱི་ཕྱགས་སྙིགས་འདི་ང་བཅས་ར་གིས་ར་ལག་ལེན་འཐབ་དགོ་ཟེར་བ་ཅིན་འདི་འཇམ་མས་པ་ལགས། སོ་ལྟ་རྟོག་གི་ལས་རིམ་འདི་བཟུམ་གྱི་ང་བཅས་ཀྱིས་མི་གཞན་མི་བཙུགས་འབདཝ་ད་འདི་ང་བཅས་དཔལ་འབྱོར་ལུ་གནམ་མེད་ས་མེད་ཐོ་ཕོག་ནི་འདུག་ཞུ་ནི། འདི་གནམ་མེད་ས་མེད་ཅིག་ལེགས་ཤོམ་ང་བཅས་ཀྱི་ཉམས་མྱོང་ལས་བལྟ་བ་ཅིན་འདི་ད་ང་བཅས་ཚར་རེ་ལྟ་རྟོག་གི་ལས་རིམ་ཅིག་འགོ་བཙུགས་འབདཝ་ད་ལུ་ཚར་རེ་རྐྱངམ་ཅིག་ཕན་ཐོགས་པས་ཞུ་ནི། ད་ང་བཅས་ཀྱི་མ་འོངས་པའི་དོན་ལུ་ཡུན་བརྟན་གྱི་དོན་ལུ་འབད་བ་ཅིན་འདི་སཱས་ཊེ་ནེ་བཱལ་སྦེ་འགྱོ་དགོ་པ་ཅིན་འདི་ང་བཅས་མི་གི་སེམས་འདི་ར་འགྱུར་བཅོས་འབད་དགོཔ་འདི་གལ་ཆེ་ཤོས་མནོཝ་མས་ལགས། ང་བཅས་ཀྱིས་ད་ཅི་གོང་ལུ་གསུངས་མི་རང་ཨིན་ལགས། རང་གི་འབྲུག་རྒྱལ་ཁབ་འདི་ང་བཅས་ཀྱི་འབྲུག་རྒྱལ་ཁབ་ཨིན། ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ང་བཅས་ཀྱིས་བདག་འཛིན་མེད་པ་ཅིན་གཞན་མི་གིས་བདག་འཛིན་མི་འབད། དེ་ལུ་དམིགས་ཏེ་གིས་ད་ང་བཅས་ཀྱིས་ལས་རིམ་ག་ཅི་བརྩམས་ཏེ་ར་འབད་རུང་འདི་གོ་ལེ་གོ་ལེ་སྦེ་ད་ཅི་ནཱ་གིས་གསུངས་མི་སྦེ་ང་བཅས་བཟའ་ཚང་ནང་ལས་ཏེ་བཟའ་ཚང་ནང་ལས་འགོ་བཙུགས་དགོ་པས་ཟེར། དེ་བཟུམ་སྦེ་ང་བཅས་སི་ཀུལ་ནང་སློབ་གྲྭ་ནང་ལུ་ད་སློབ་གྲྭ་ནང་ལས་རིམ་འདུག་ལགས་རོགས། ཕྱགས་སྙིགས་ཀྱི་ལས་རིམ་ད་ཕྱགས་སྙིགས་འཐུ་ནི་གི་ལས་རིམ་རྐྱངམ་ཅིག་མེན་པར་ཕྱགས་སྙིགས་ལུ་བརྟེན་ཏེ་གིས་གནོད་པ་ག་དེ་སྦེ་ཡོད་ག། ག་ཅི་སྦེ་འཛིན་སྐྱོང་འབད་དགོཔ་ཨིན་ན། ང་བཅས་ར་ཕྱགས་སྙིགས་ག་ཅི་སྦེ་བདག་འཛིན་འབད་དགོཔ་ཨིན་ན། ཨ་ལོ་ཆུང་ཀུ་སྒང་ལས་འགོ་བཙུགས་ང་བཅས་ར་གིས་ཨ་ནི་བཟུམ་ལས་རིམ་འདི་ལེགས་ཤོམ་སྦེ་བཟོ་བ་ཅིན་ད་ལོ་མང་ཤོས་ཅིག་གི་ནང་ལུ་ང་བཅས་ཀྱི་ད་ལོ་དག་པ་ཅིག་གི་ནང་ལུ་འདི་ང་བཅས་ཀྱི་འབྲུག་རྒྱལ་ཁབ་འདི་ལེགས་ཤོམ་འགྱོ་འོང་ཟེར་མནོ་ང་བཅས་ཀྱིས་འདི་ཨ་ནི་སྦེ་མནོཝ་མས་ལགས། ལགས། གཅིག་འདི་འགན་ཁུར་འབག་མི་འབྲུག་ལྟ་བཤལ་ཚོགས་སྡེ་རྐྱངམ་ཅིག་མེན་པས་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཁྲོམ་སྡེ་འབད་བ་ཅིན་ཁྲོམ་སྡེ། ཡང་ཅིན་སྦེ་རྫོང་ཁག་གི་གནས་ཚད་ཀྱི་འབད་བ་ཅིན་རྫོང་ཁག། དེ་བཟུམ་སྦེ་མཐའ་འཁོར་གནས་སྟངས་ལྷན་ཚོགས་སྦེ་འབདཝ་ད་ལུ་ཏེ་ནཱ་བུའི་ཁ་ཐུག་ལས་ག་ར་གིས་སྤྱིར་བཏང་འདི་ཕྱགས་སྙིགས་མར་ཕབ་འབད་ནི་འཛིན་སྐྱོང་འཐབ་ནི་གི་ཏེ་དམིགས་དོན་ཏེ་འདི་གུ་གཞི་བཞག་སྟེ་གིས་སྦེ་སོ་སོ་སྦེ་ར་ལས་སྡེ་འདི་ཚུ་གཞི་བཙུགས་མཛད་མི་ནི་འདི་ཨིན་མས། ད་ཨ་ནི་འབདཝ་ད་ལུ་མཉམ་འབྲེལ་འདི་ཚུ་ག་དེ་སྦེ་མཛད་དེ་གིས་སྦེ་ལྟ་རྟོག་འདི་ཚུ་འབད་དོ་ག་ཨ་ནི་ཅིག་ལགས། མ་པ་འདི་ལེགས་ཤོམ་སྦེ་བྱུངམ་མས་མཐོངམ་མས་ལགས། མཉམ་འབྲེལ་འདི་ལེགས་ཤོམ་སྦེ་ར་ང་བཅས་ཀྱི་ལྷན་ཁག་ལས་སྡེ་ཏེ་སྒེར་སྡེ་ཏེ་ཚོགས་པ་ད་ཅི་ཞུ་བཟུམ་སྦེ་ང་བཅས་སྤྱི་རུབ་ཀྱི་གཅིག་གིས་གཅིག་གི་འབད་ཐབས་ཅིག་འབད་བ་ཅིན་ང་བཅས་ཐིམ་ཕུག་ཁྲོམ་སྡེ་བཟུམ་ཅིག་གཅིག་ཁར་འབད་བ་ཅིན་ད་ཁོང་གི་ལས་རིམ་འགོ་བཙུགས་སྦེ་ང་བཅས་ཀྱིས་འདི་ལུ་བཅའ་མར་གཏོགས། དེ་བཟུམ་སྦེ་གི་ཏེ་རྒྱལ་ཡོངས་རང་བཞིན་གནས་སྟངས་ཀྱི་ལྷན་ཚོགས་ཀྱི་ནང་ལས་རོགས་ཟླཝ་རེ་ལུ་ཚར་རེ་ཕྱག་རྟགས་རྐྱབ་ནི་གི་ལས་རིམ་ཅིག་བཟོ་སྟེ་འདུག། དེ་ནང་ལུ་ང་བཅས་ཡིག་ཚང་ག་ར་གིས་བཅའ་མར་གཏོགས་དགོ་པས། འདི་གནམ་མེད་ས་མེད་ལེགས་ཤོམ་མས། དེ་བཟུམ་གྱི་མཉམ་འབྲེལ་ལེགས་ཤོམ་འགྱོ་དེས་ཞུ་ནི། ད་གཙོ་བོ་ར་ང་བཅས་ཀྱི་ད་ཕྱགས་སྙིགས་བཀོ་མི་འདི་ཨིན་ལགས། ད་ཨ་ནི་ཕྱགས་སྙིགས་ཀྱི་ད་བསྡུ་ལེན་ཨ་ནི་ཕྱགས་སྙིགས་ཀྱི་ཕྱག་རྟགས་རྐྱབ་ནི་ལོ་ཕྱགས་སྙིགས་འཐུ་ནི་གི་ཨ་ནི་ཚུ་ལས་རིམ་འདི་ཚུ་འདི་རྒྱབ་སྐྱོར་འབད་མི་གིས་རྒྱབ་སྐྱོར་འབད་མི་འདུག། འགོ་བཙུགས་མི་གིས་འགོ་བཙུགས་མི་འདུག། ཨ་ནི་བཟུམ་མའི་ལེ་ཤ་འདུག། དེ་འབདཝ་ད་གཙོ་བོ་ར་ཕྱགས་སྙིགས་བཀོ་མི་འདི་གུ་ད་ག་དེ་དྲག་དྲག་ང་བཅས་ཀྱིས་ལེགས་ཤོམ་སྦེ་གོ་བརྡ་སྤྲོད་ཀྱི་ལས་རིམ་འདི་ཁོང་ལུ་ད་ སྤེལ་ཚུགས་པ་ཅིན་བྱིན་ཚུགས་པ་ཅིན་འདི་འདི་ལེགས་ཤོམ་མས་ཟེར་ཞུ་ནི། ང་བཅས་ཁ་ཐུག་ལས་འདི་ལགས། གཅིག་འདི་ད་ཡར་ད་ལ་ཁ་མཐོ་ས་སྦེ་ཨ་ནཱ་བཟུམ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་གནས་དང་དེ་ལས་འདི་ཏེ་མཚོ་འདི་ཚུ་མཇལ་བར་འགྱོ་མི་སྦེ་འབདཝ་ད་ལུ་རླུང་རྟ་འཕྱག་མི་གི་ཏེ་གནད་དོན་འདི་ཚུ་ཡང་ལེ་ཤ་ཐོན་མས་ལགས། ད་ཨ་ནི་འབདཝ་ད་ལུ་ཧེ་མ་ད་འབྲེལ་བའི་ལས་སྡེ་འདི་ཚུ་གི་ཁ་ཐུག་ལས་ཏེ་ས་གོ་འདི་ཚུ་ནང་ལས་ཕར་རླུང་རྟ་འདི་ཚུ་ཡང་འཕྱག་ད་མ་ཆོག་པས། ག་ཅི་སྦེ་ཟེར་བ་ཅིན་མཇུག་ལས་མཇུག་སུ་བདག་འབད་རུང་མཇུག་ལས་མཇུག་སུ་འདི་འགྱོ་ས་འདི་འཕྱག་ནི་ར་ཨིན་མས། ད་ཨ་ནི་འབདཝ་ད་ལུ་ཧེང་སྐལ་ར་འདི་ཏེ་དམ་པའི་ཆོས་ཀྱི་ཁ་ཐུག་ལས་འབད་རུང་འདི་ཉེས་པ་ཨིན་མས། ཏེ་ང་བཅས་ར་གི་འཇིག་རྟེན་པའི་ཁ་ཐུག་ལས་འབད་རུང་ད་རེས་ནངས་པ་མཐའ་འཁོར་གནས་སྟངས་ལུ་གནོད་པའི་གི་གཞི་ཅིག་ཨིན་མས་ཟེར་ཨ་ནི་སྦེ་འདུག། ད་ཨ་ནི་འབདཝ་ད་ལུ་ཏེ་ལམ་ལུགས་འདི་སྦེ་ཟེར་བཟོ་ཐབས་མས། ད་རེས་ལག་ལེན་འཐབ་མི་གི་སྦེ་སོ་བསྟར་སྤྱོད་འདི་ཚུ་ག་དེ་སྦེ་ར་འཐབ་འདུག་ག་ཟེར། ག་ཅི་སྦེ་ཟེར་བ་ཅིན་ད་རེས་ནངས་པ་ང་བཅས་ས་གོ་འདི་ཚུ་ནང་ལས་ཕར་འགྱོ་འབདཝ་ད་ལུ་མི་མང་ཤོས་ཀྱིས་ཏེ་ལག་ཤེས་རིག་ཤེས་རྐྱབ་མི་འདི་ཚུ་གིས་ཏེ་རླུང་རྟ་ཅིག་མ་འཕྱག་པར་འདི་ཏེ་ཡོད་ར་མིན་འདུག་ལགས། ཏེ་ཨ་ནི་འབདཝ་ད་ལུ་ཏེ་མཇུག་ལས་མཇུག་སུ་འདི་གནམ་མེད་ས་མེད་ཏེ་རླུང་རྟ་ལས་བརྟེན་པའི་གི་ཏེ་ཕར་ཏེ་འཕྱག་ནི་གང་ནི་གི་ཏེ་ཉེན་ཁ་སྦོམ་སྦེ་འདུག་པ་ལགས། དེ་ཅིག། ལགས། འདི་ཡང་ལེགས་ཤོམ་མས་ལགས། ད་ཅི་ཨ་ནི་ང་བཅས་ཀྱི་ནང་འཁོད་ལྟ་བཤལ་གྱི་ལམ་སྟོན་འདི་གི་ཀི་དེབ་ནང་ལུ་ག་ཅི་ཚུད་དེ་ཡོད་ཟེར་བ་ཅིན་འདི་ང་བཅས་ཀྱི་ཁ་དར་ད་ནཱ་གིས་གསུངས་མི་མས་སྨོ་ལགས། ཡར་གྱི་རླུང་རྟ་ཏེ་ལ་ལུ་ཅིག་ཁ་དར་འབག་ནི་འདུག་པ་ལགས། ད་མཚོ་ནང་ལུ་ཁ་དར་ཅིག་ཕུལ། ལ་ལུ་ཅིག་གིས་ཏི་རུ་ཕུལ་ནི་འདུག་ལགས། ལ་ལུ་ཅིག་གིས་ད་བསང་ད་པ་ལཱསི་ཊིཀ་ནང་ཁོང་ཡར་འབག་འགྱོ་ཨ་ནི་ཕུལ་ནི་འདུག། འདི་ཏེ་འདི་ཕུལ་མ་ད་ཟེར་ང་བཅས་ཀྱི་ཁ་ཐུག་ལས་དེ་སྦེ་ཚུད་དེ་ཡོད་ཟེར་ཞུ་ནི། ད་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་ཨིན། ལྟ་བཤལ་གྱི་ནང་ལུ་བཅའ་མར་གཏོགས་འབྲུག་ལྟ་བཤལ་ཚོགས་སྡེ་ལས་བརྟེན་ཏེ་གིས་སྦེ་ཏེ་ཁོང་ཞབས་ཏོག་ཕུལ་མི་ཨིན་པ་ཅིན་ང་བཅས་འདི་འདི་མ་བཏུབ་པས་ཨིན་ལགས། ད་ཡར་ལ་གུ་ལུ་འགྱོ་འདི་མ་པ་དར་འཕྱར་ནི་ལེགས་ཤོམ་མས་ལགས། དེ་འབདཝ་ད་དར་འཕྱར་སྦེ་ད་མེདཔ་འགྱོ་བ་ཅིན་ཡར་ལས་མར་འཐུ་མི་མེད་སྨོ་ཤིག་ལགས། ཏེ་རང་བཞིན་གནས་ལུ་གནོད་པ་སྦོམ་སྦེ་འབྱུང་། ལ་ལུ་ཅིག་དར་འདི་རོགས་དེ་སྦེ་ར་ཁོ་ར་གི་རང་བཞིན་གནས་སྟངས་ལུ་འདི་མེདཔ་འགྱོ་ནི་མེན་པས་ལགས། ད་ཏེ་ལོ་མང་ཡང་ཚུ་ཅིག་ཡར་སྡོད་ནི་འདུག་སྨོ་ལགས། ད་ལ་ལུ་ཅིག་ད་རེས་ནངས་པ་འབདཝ་ད་ལུ་དར་མ་འདྲཝ་མ་འདྲཝ་འདུག་ལགས་སྨོ་ལགས། ད་དར་མ་འདྲཝ་མ་འདྲཝ་ཡོད། དེ་ལས་ཁ་དར་ཡང་མ་འདྲཝ་མ་འདྲཝ་འདུག། དེ་བཟུམ་མའི་ཏི་རུ་ཚུ་ག་ཏེ་གུ་ཏེ་བཀོ་ནི་ཨ་ནི་བཟུམ་སྦེ་ང་བཅས་ཀྱིས་ཏེ་ཟེར་མ་ད་མ་པ་གཙོ་བོ་ར་རང་གི་སེམས་མས་ལགས། མཚོ་མཇལ་བར་འགྱོ་རུང་གནས་མཇལ་བར་འགྱོ་རུང་རང་གི་སེམས་ཨིན་པས། དེ་ལུ་བརྟེན་ཏེ་གིས་ང་བཅས་ཀྱིས་འདི་ལམ་སྟོན་འདི་ནང་ལུ་ཚུད་དེ་ཡོད་ཞུ་ནི། ཏེ་ཞབས་ཏོག་ཕུལ་མི་འདི་ཚུ་གིས་ཏེ་ཐད་རི་བ་རི་འབད་རུང་དེ་སྦེ་མཛད་དགོ་པས། ད་རུང་མི་མང་གིས་འབད་བ་ཅིན་ཏེ་ང་བཅས་ཀྱིས་གསོལ་འདེབས་བཟུམ་སྦེ་ཁོང་ལུ་དེ་སྦེ་འབད་མ་ད་ཟེར་ཨ་ནི་སྦེ་ཚུད་དེ་ཡོད་ཞུ་ནི་ཨིན་ལགས། ལགས། ད་མཇུག་ར་ལས་རིམ་ཕུལ་ནི་གི་དུས་ཚོད་ཚང་སོངམ་ལས་བརྟེན་ཏེ་གིས་སྦེ་ངེ་གི་དྲི་བ་ནང་མ་ཚུད་པའི་གཞན་གསུང་ནི་ཡོད་པ་ཅིན་ཏེ་གོ་སྐབས་ཕུལ་གེ་ཟེར་ཞུ་ནི། གཞན་གནམ་མེད་ས་མེད་ཐེབས་ཅིག་ག་ནི་ཡང་ཞུ་ནི་མེད་ཞུ་ནི། ང་བཅས་ཀྱིས་ད་ཅི་གོང་ལུ་ཞུ་བཟུམ་སྦེ་འབྲུག་རྒྱལ་ཁབ་འདི་ད་ལྟ་བཤལ་གྱི་ནང་ལུ་འཛམ་གླིང་ནང་ལུ་ང་བཅས་མིང་གཏམ་འདི་ལེགས་ཤོམ་སྦེ་ཐོན་ཏེ་འདུག། དེ་རུང་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་དེ་ལས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་བཞེད་བྱུང་བྱུངམ་གི་ང་བཅས་ཀྱི་ལྟ་བཤལ་གྱི་ལས་རིམ་ལེགས་ཤོམ་ཅིག་ཨིན་ནི་དེ་གིས་འབྲུག་མི་དམངས་ཀྱིས་ད་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་གལ་ཆེ་ཞུ་ནི། ང་བཅས་ར་གི་འབྲུག་གི་རྒྱལ་ཁབ་ཨིན་མས། ད་དེ་ལས་ད་ཅི་ཞུ་བཟུམ་ཨིན། ད་རུང་ད་ང་བཅས་ཀྱི་འབྲུག་གི་རྒྱལ་ཁབ་ཀྱི་ངོ་རྟགས་བྲེནཌ་བུ་ཊཱན་ལུ་ཐོ་ཕོག་ར་ཕོག་ཅིན་རུང་ཨ་ནི་ཕྱགས་སྙིགས་འདི་གིས་ཕོག་ནི་མས་ཟེར། དེ་འབད་ནི་འདི་གིས་ཕྱགས་སྙིགས་འཛིན་སྐྱོང་འདི་ལུ་རྒྱབ་སྐྱོར་འབད་དགོཔ་དང་རང་གིས་རང་གི་ཕྱགས་སྙིགས་འདི་བདག་འཛིན་འབད་དགོཔ་གནམ་མེད་ས་མེད་གལ་ཆེ། དེ་འབད་ནི་འདི་གིས་ད་ང་བཅས་འབྲུག་མི་དམངས་ཀྱིས་ང་བཅས་འབྲུག་ལྟ་བཤལ་ཚོགས་སྡེ་དང་དེ་དང་འབྲེལ་བ་གི་ད་ལས་སྡེ་དང་ལྷན་ཁག་གཞན་མི་འདི་ཚུ་ལུ་རྒྱབ་སྐྱོར་འབད་འོང་མནོ་བའི་རེ་བ་སྦོམ་ཨིན་ཞུ་ནི་ཨིན་ལགས། ལགས་སོ། ད་རེས་ནཱ་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ང་བཅས་ར་མི་དམངས་ཀྱིས་ག་ར་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་ང་བཅས་རའི་འབྲུག་རྒྱལ་ཁབ་འདི་ཆུང་ཀུ་ཅིག་བ་བརྒལ་མེད་རུང་མི་དབང་རྒྱལཔོ་ཡབ་སྲས་རིམ་བྱོན་ཚུ་གིས་ཏེ་ཐུགས་ཀྱི་དགོངས་བཞེད་དང་གྲུབ་པའི་གི་རང་བཞིན་གནས་སྟངས་འདི་དུས་ནམ་ར་འབད་རུང་ཏེ་བདག་འཛིན་འཐབ་དགོ་པའི་གི་བཀའ་སློབ་དང་འདི་ཚུ་ཡང་དེ་སྦེ་ར་ལམ་སྟོན་འདི་ཚུ་དེ་སྦེ་ར་གནང་སྟེ་ཡོད། ད་ཨ་ནི་འབད་ནི་འདི་གིས་ང་བཅས་རའི་རྒྱལ་ཁབ་ཆུང་ཀུ་ཅིག་བརྒལ་བ་མེད་ས་ལུ་ཏེ་རང་བཞིན་གནས་སྟངས་འདི་ར་ལེགས་ཤོམ་སྦེ་བདག་འཛིན་འཐབ་འགྱོ་ཅི་འབད་བ་ཅིན་འདི་གིས་ང་བཅས་ར་གི་མི་གི་འཕྲོད་བསྟེན་འབད་རུང་ཡང་འདྲ། ཏེ་འཚོ་བ་སོ་ནམ་གྱི་ལཱ་གི་ཐོན་ཤུགས་ལས་ཅིག་རུང་ཡང་འདྲ། ཏེ་སྤྱིར་བཏང་གི་ག་ར་རྒྱུ་ཕུན་སུམ་ཚོགས་པའི་གི་ཏེ་གཞི་ངོ་མ་འདི་ར་རང་བཞིན་གནས་སྟངས་འདི་བདག་འཛིན་འཐབ་དགོཔ་ཨིན་པས་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་འབྲུག་མི་རང་རང་སོ་སོ་གིས་རང་གི་ཕྱགས་སྙིགས་འདི་རང་གིས་བདག་འཛིན་མ་འཐབ་འགྱོ་ཅི་འབད་བ་ཅིན་འདི་ལུས་གཙང་མའི་གཙང་ཁྲུས་མ་རྐྱབ་པ་ལུ་ཕྱི་སྒོ་སེར་ཤུལ་སྒོ་དང་ཏེ་སྐྱིད་ཤོད་མཐའ་ར་ཚུ་བཀྱིགས་ཏེ་རུང་འབད་རུང་མཇུག་ལས་མཇུག་སུ་ཏེ་མི་འདི་ལས་ཏེ་གཟུགས་ཁ་ལས་དྲིམ་མནམ་ས་འདི་ཏེ་དྲེག་པ་གི་དྲིམ་ར་ཨིན་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་རའི་རྒྱལ་ཁབ་ནང་ལུ་ད་རེས་རང་བཞིན་དང་ཏེ་མཐའ་འཁོར་གནས་སྟངས་འདི་ཧིང་སངས་ས་སྦེ་སྡོད་པའི་གི་ནམ་དུས་ལུ་ར་ཏེ་བདག་འཛིན་མ་འཐབ་པར་ཏེ་ང་བཅས་ར་གིས་སྣང་མེད་བཅུག་སྟེ་གིས་སྦེ་ཕྱགས་སྙིགས་ཚུ་ག་ལས་བཀོ་ཨ་ནི་བཟུམ་འབད་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་ཏེ་མ་འོངས་པའི་ནང་ལུ་རང་བཞིན་གནས་སྟངས་བཙོག་པ་བཞུགས་མི་ལས་བརྟེན་ཏེ་གིས་སྦེ་མི་མང་གི་འཕྲོད་བསྟེན་ལུ་ཏེ་གནོད་པ་འབྱུང་ནི་མ་ཚད་སྤྱིར་བཏང་གི་ཏེ་མཇུག་ལས་མཇུག་སུ་ཏེ་བཟའ་འཐུང་ཉེན་སྲུང་གི་གཞི་རྩ་ལུ་ཡང་ཐོ་ཕོག་ནི་མས་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་མི་མང་ག་ར་གིས་ཏེ་མཁྱེན་ཐབས་ལུ་དམིགས་ཏེ་གིས་སྦེ་ད་རེས་ཀྱི་ལས་རིམ་འདི་དེ་ཅིག་སྦེ་གནད་དོན་འདི་གུ་གཞི་བཞག་སྟེ་གིས་སྦེ་ཕུལ། ཏེ་ནཱ་བྱོན་གནང་མི་སྐུ་མགྲོན་ལུ་ཡང་བཀའ་དྲིན་ཆེ། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཞུ་ནི། བཀའ་དྲིན་ཆེ།